ལས་སྦེ་ཏེ་ད་ཨ་ནི་ནང་འཁོད་ནང་གི་ཚུ་ཆ་མཉམ་ཏེ་དྲུང་པ་དམ་ཆོས་ལུ་འགན་ཁུར་བཀལ། ཏེ་རིམ་པ་བཞིན་དུ་སྦེ་འབད་འབད་འབད་དེ་ལས་དཔལ་འབྲུག་པ་རིན་པོ་ཆེ་གིས་ཏེ་ཁོ་ར་དང་ཏེ་ད་ཁོ་རའི་གི་ཏེ་ཕྱག་ཞུ་མི་དགེ་འདུན་འདུས་པའི་སྡེ་དང་བཅས་པ་སྦེ་ཏེ་ཟླཝ་བཞི་པའི་གི་ཚེས་1ལུ་ཏེ་ནཱ་གསོལ་ཐབ་ཐིམ་ཕུག་ལུ་བྱོན། ཏེ་གསོལ་ཐབ་ཐིམ་ཕུག་ལུ་བྱོནམ་ད་ལུ་ཏེ་ང་བཅས་ཡར་ལས་མར་ཞག་གཅིག་མར་འཕྲིན་ལས་སྒང་བཞུགསཔ་ཨིན་མས་སྨོ་ལགས། ཏེ་ཕར་ལས་ཚུར་སྦེ་ཏེ་ཞག་གཅིག་ནཱ་ཏེ་ཕར་ལུ་བྱོན་ཧོངས་སུ་ལུ་བཞུགསཔ་ཨིན་མས་མེན་ན། ད་ཨ་ནི་སྦེ་འབད་འབད་འབད་ཏེ་ད་འཕྲིན་ལས་སྒང་ལས་སྦེ་ཏེ་ད་རྡོ་ཅུ་ལ་ལས་མར་སྦེ་བརྒལ། ཏེ་དགེ་འདུན་གསོལ་ཐབ་ཏེ་བྱོནམ་ད་ལུ་ཡར་རྡོ་ཅུ་ལ་ཁ་ལུ་ཞབས་རྗེས་ཅིག་བཞག་པའི་ལོ་རྒྱུས་མས་ལགས། ཞབས་རྗེས་ཅིག་བཞག། ད་ཨ་ནི་ལས་སྦེ་ཏེ་ཐིམ་ཕུག་བཀྲ་ཤིས་ཆོས་རྫོང་ཟེར་བ་ལུ་དུས་སྐབས་མར་བཀྲ་ཤིས་ཆོས་རྫོང་ད་རེས་ཀྱི་འདི་མེན་མས། ཡར་བདེ་ཆེན་ཕོ་བྲང་ཨིན། ཏེ་ཡར་བྱོན། ཏེ་ཡར་ལུ་ཏེ་དེ་ལས་འདི་ཚུ་ཡང་ཏེ་ལྟ་བུ་ན་བུ་གི་འབུམ་སྡེ་གནང་ནི། ཏེ་དེ་ནང་ལུ་ཡང་ད་རུང་ཚེ་དཔག་མེད་ཀྱི་སྐུ་འབུམ། ཏེ་བཞེངས་བཞེངས་མི་གི་བཞུགས་སའི་གི་ལྷ་ཁང་བཞེངས་ནི་གི་ཞལ་བཀོད། དེ་བཟུམ་སྦེ་ཚེ་གཟུངས་འབུམ་ཐེར། ཏེ་གཟུངས་དྲག་སྔགས་འབུམ་ཐེར། རྣམ་རྒྱལ་སྒྲོལ་མ་རྣམ་འཇོམས་རྒྱས་པའི་གི་སྒྲུབ་མཆོད། དེ་ལུ་སྦེ་རྡོ་རྗེ་འཇིགས་བྱེད་ཀྱི་ཏེ་ཨ་ནི་སྒྲུབ་མཆོད་འདི་ཚུ་གནང་ནི་གི་སྲོལ་རྒྱུན་འདི་ཚུ་ཡང་ད་ཨ་ནི་ཁར་བཙུགས་བཙུགསཔ་ཨིན་ཟེར་མས་པ། ད་ག་ར་བཙུགས། དེ་ལས་སྦེ་ཏེ་ད་ང་བཅས་ར་སེར་ཁ་ཏེ་ཟླཝ་ཏེ་ད་གསོལ་ཐབ་ཕར་མ་བྱོནམ་ཅིག་ཁར་མས་སྨོ། ཟླཝ་དགུ་པའི་ནང་ལུ་ཏེ་ད་ཉིན་མཚན་མཉམ་པའི་གི་དུས་དང་བསྟུན་ཏེ་གིས་སྦེ་ཏེ་ད་ཡར་བདེ་ཆེན་ཕུག་གི་གསུང་ཆོས། སྤང་རི་ཟམ་པ་གི་གསུང་ཆོས། ཡར་ལྕགས་རི་གི་ད་ང་བཅས་ར་མགོན་མེད་ཀྱི་གསུང་ཆོས། ད་མར་སེམས་རྟོགས་ཁ་གི་ཏེ་གསུང་ཆོས་འདི་ཚུ་བྱོན་དགོ་སྨོ་ཤིག། ད་ཨ་ནི་ཚུ་བྱོན་མི་གི་ཏེ་འདི་ཚུ་ཡང་ག་ར་བཙུགས། ཏེ་དང་པ་ར་དཔལ་འབྲུག་པ་རིན་པོ་ཆེ་ཁོ་ར་ཧེ་མ་ཏེ་ཁོ་ར་དངོས་སུ་བྱོན་བྱོནམ་ཨིན་པས། ད་དང་པ་ར་ཡར་ལྕགས་རི་ལུ་བྱོན། ཡར་ལུ་ཏེ་མགོན་མེད་ཀྱི་གཏོར་ཆོག་འདི་ཚུ་གནང་རྒྱས་ཤིང་རྒྱས་པ་སྦེ། ཏེ་འཕྲིན་ལས་ཀྱི་མཐའ་མ་བཟུམ་ཅིག་མས་པ། ཏེ་ལོག་སྟེ་ད་ཁོ་ལྕགས་རི་ལུ་བྱོན་མི་ཚུགས་པས་ཏེ་སྨོ་ཤིག་ལགས། ཏེ་ད་ཐུགས་སྨོན་འདི་ཚུ་ཏེ་དཔལ་ལྡན་འབྲུག་པའི་གི་བསྟན་པ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་རྒྱས་ནི་གི་སྨོན་ལམ། དེ་ལུ་བར་དུ་གཅོད་པ་ཐམས་ཅད་ཏེ་ད་ཚུན་ཚོད་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་ཁྱོད་ར་གིས་ཏེ་ད་གྲོགས་དང་འཕྲིན་ལས་མཛད་ཅིག། ད་ལས་ཕར་ར་འབད་དེ་འབད་ས་ཅིག་རུང་དེ་སྦེ་མཛད་དགོ་པའི་གི་ཐུགས་སྨོན། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ཏེ་སྤང་རི་ཟམ་གདོང་འབྲུག་ཕོ་བྲང་སྡིངས་ལུ་བྱོན། དེ་ནང་ལུ་ཡང་མགོན་མེད་ཀྱི་ཏེ་ད་འདུས་མཆོད་ད་རྟེན་མདོས་འདི་ཚུ་གནང་། དེ་ལས་སྦེ་ཡར་བདེ་ཆེན་ཕུག་ལུ་བྱོན། བདེ་ཆེན་ཕུག་ལུ་དགེ་བསྙེན་ལུ་འཕྲིན་བཅོལ་འདི་ཚུ་གནང་། ད་ཨ་ནི་སྦེ་ཆ་མཉམ་ར་ཏེ་བསྟན་པ་སྤྱི་དང་བྱེ་བྲག་ཏེ་ང་བཅས་ར་དཔལ་འབྲུག་པའི་གི་བསྟན་པ་འདི་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་འོང་ནི་གི་ཏེ་གཉེར་ཁ་དང་འཕྲིན་ལས་འདི་ཚུ་ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ། དགེ་བསྙེན་ཇག་པ་མེ་ལེན་འཁོར་གཤེད་མ་འབུམ་སྡེ་ཚོགས་དང་བཅས་པ་ལུ་བཅོལ་སྦེ་སྦེ་ད་ཨ་ནི་སྦེ་ཏེ་ད་གནང་སྟེ་གིས་སྦེ་ཏེ་ད་མཐའ་མའི་གི་འཕྲིན་བཅོལ་བཟུམ་ཅིག་སྦེ་དེ་སྦེ་གནང་གནངམ་ཨིན་པས་ལགས། ད་ཨ་ནི་ལས་སྦེ་ཏེ་གསོལ་ཐབ་ཕར་ད་བྱོནམ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་འདི་མར་ལས་ཕར་གསོལ་ཐབ་དང་སྤྱིར་བཏང་དང་གཅིག་ཁར་སྦེ་མ་བྱོན་པར་ཁོ་ར་ཡར་ཏེ་ད་རྟ་མགོ་ལས་སྦེ་ཏེ་ཕར་ད་ཏེ་བྱོན་བྱོན་མི་ལོ་རྒྱུས་མས། རྟ་མགོ་ལས་སྦེ་ཏེ་ཡར་དེ་ལས་ཡར་ལས་ཕར་ཏེ་དཀར་སྦྱིས་རྫ་ཐོག་ལ་བརྒལ། དེ་ལས་ཏེ་ཐུགས་ལུང་སྒང་ལས་མར་སྦེ་བརྒྱུད། ཏེ་ད་ཡར་ལས་མར་སྦེ་གསོལ་ཐབ་སྤུ་ན་ཁ་ལུ་ཏེ་ཆིབས་བསྒྱུར་དེ་སྦེ་གནང་མི་གི་ལོ་རྒྱུས་མས་ལགས། མཐའ་མ་མཐའ་མ་འདི་ཏེ་དགེ་འདུན་སྤྱིར་བཏང་འདི་མར་ལས་ཕར་བྱོན་དགོ་པ་ཏེ་སྨོ་ཤིག། ད་ཨ་ནི་སྦེ་དེ་ལས་ཏེ་ང་བཅས་ཀྱི་ཏེ་ད་ཕར་སྤུ་ན་ཁ་ལུ་བྱོན། སྤུ་ན་ཁ་ལུ་ལྷོད་ཞིནམ་ལས་ཏེ་ཟླཝ་10པའི་ནང་ལུ་ཏེ་མགོན་མེད་ཀྱི་འདུས་མཆོད་གཏོར་རྒྱབ། དེ་ལས་མཚན་བརྗོད་འབུམ། དེ་ལས་ཏེ་ཟླཝ་12པའི་ནང་ལུ་ང་བཅས་ར་ཏེ་བདེ་མཆོག་ཏེ་ད་ཡོད་ན་མེད་ན་ཏེ་དགུན་ཟླ་འབྲིང་པོ་ཟེར་ཏེ་སྐུ་སྒྲུབ་གསརཔ་ལས་ཚེ་གསརཔ་བསྐྱེད་ནི་གི་དུས་ཚོད་སྨོ། ཏེ་ཨ་ནཱ་ལས་སྦེ་ཏེ་མགོན་མེད་ཀྱི་ད་ཟླཝ་དང་པའི་ནང་ལུ་འབད་བ་ཅིན་ཏེ་མགོན་དབང་སྒྲུབ་མཆོད་ཆེན་མོ་འདི་ཚུ་བཙུགས་གནང་སྦེ་སྦེ། ཏེ་དེའི་གི་སྐབས་ལུ་ཏེ་ལྷག་པར་དུ་ཏེ་ད་ང་བཅས་ར་ཡི་དམ་གྱི་ལྷ་ཏེ་དཔལ་ལྡན་འབྲུག་པའི་གི་ཏེ་ད་ནཱ་ལུ་ཏེ་ད་བཀའ་རྒྱ་མ་ལྔ་ཟེར་བའི་སྐབས་དེ་ལུ་ཏེ་དང་པ་ར་ཏེ་ཡར་ལས་མར་ཏེ་ག་ཅི་ལོ་བདེ་མཆོག་དངོས་གྲུབ་ཀྱི་སྐོར་ཟེར། ཕག་མོ་བྱིན་རླབས་ཀྱི་སྐོར་ཟེར་སྨོ། ཏེ་གཏུམ་པོ་ཁྱུང་ཤམ་གྱི་སྐོར་ཟེར། ཏེ་ལམ་ཟབ་བླ་སྒྲུབ་ཀྱི་སྐོར་ཟེར། བྱ་རོག་མ་བསྟན་སྲུང་གི་སྐོར་ཟེརཝ་ད་ལུ་ད་སྒྲུབ་ཐབས་སྐོར་ལྔ་ཡི་གི་ནང་ལས་ད་གཙོ་བོ་ཅིག་ཡོད་ན་མེད་ན་ཏེ་ད་ང་བཅས་ར་ཡི་དམ་བདེ་མཆོག་འཁོར་ལོ་འདི་ཨིན། ད་ཡི་དམ་བདེ་མཆོག་འཁོར་ལོ་འདི་ཏེ་ད་ཧེ་མ་ཀརྨ་པ་ག་ཨིན་ན་ཆོས་ཀརྨ་པ་ཆོས་གྲགས་རྒྱ་མཚོ་ཨིན་ན་ཅིག་གིས་གསུངས་མི་ནང་ལུ་ཡོད་པ་ལགས། ང་བཅས་ཀྱིས་ལྷ་འདི་སྒྲུབ་པའི་གི་ནང་ལས་མཆོག་གི་དངོས་གྲུབ་སྒྲུབ་པ་ཅིན་སྒྲུབ་ཐབས་ཉེ་ཤོས་འདི་དཔལ་འཁོར་ལོ་བདེ་མཆོག་དང་དེ་ལས་ཐུན་མོང་གི་དངོས་གྲུབ་སྒྲུབ་པ་ཅིན་སྒྲུབ་ཐབས་ཉེ་ཤོས་འདི་ཏེ་རྗེ་བཙུན་སྒྲོལ་མ་ཨིན་ཟེར་གསུངས་དོ་བཟུམ་སྦེ་ཏེ་ཧེ་མ་ང་བཅས་ཀྱི་བཀའ་བརྒྱུད་ཀྱི་བླ་མ་གོང་མ་འདི་ཚུ་ཡང་མང་ཆེ་བ་ཏེ་ཡི་དམ་ཏེ་ཡང་ན་ཏེ་བདེ་མཆོག་ཡང་ན་རྡོ་རྗེ་ཕག་མོ། ད་ཡི་དམ་ཨ་ནི་བདེ་ཕག་གང་རུང་ཅིག་ལུ་བརྟེན་ཏེ་གིས་སྦེ་མཆོག་གི་དངོས་གྲུབ་ཐོབ་མི་ལེ་ཤ་ཡོད་ལགས། གྲུབ་ཐོབ་འདི་ཚུ་གི་རྣམ་ཐར་ནང་མཇལ་བ་ཅིན་མང་ཆེ་བ་ད་ཨ་ནི་བདེ་མཆོག་དངོས་གྲུབ་ཀྱི་སྐོར་ཟེར་བཞག་དགོ་མི་འདི་ར་ཏེ་ད་དཔལ་བདེ་མཆོག་འཁོར་ལོ་ཏེ་ཡི་དམ་འཁོར་ལོ་སྡོམ་པ་ལུ་བརྟེན་ཏེ་གིས་སྦེ་ཏེ་མཆོག་གི་དངོས་གྲུབ་ཐོབ་མི་ཙང་ཙ་དེ་སྦེ་ཨིན་པས། ད་ཨ་ནི་སྦེ་འབད་ནི་འདི་གིས་དེ་ལས་ང་བཅས་ར་གཙོ་བོ་ཏེ་ད་ཡི་དམ་གྱི་ལྷ་ཏེ་ད་དཔལ་འཁོར་ལོ་བདེ་མཆོག་ད་དགུན་ཟླ་འབྲིང་པོ་ཟེར་ཏེ་ད་བདེ་མཆོག་འཁོར་ལོ་སྡོམ་པ་ལྷ་13གྱི་སྒོ་ལས་སྒྲུབ་ཅིང་མཆོད་པའི་གི་ཆོ་ག་ཉིནམ་བདུན་གྱི་རིང་ལུ་ཏེ་ཚོགས་དགོ། དེ་གིས་མ་དོ་བར་ད་ང་བཅས་ར་བདེ་མཆོག་ཡབ་བཀའ་ལྷན་སྐྱེས་ཟེར་བའི་སྐབས་དེ་ལུ་ཏེ་ཚུར་མར་བསྡུས་པ་ཅིན་ཏེ་བསྡུས་པ་ལྷན་སྐྱེས། འབྲིང་པོ་བདེ་མཆོག་13། རྒྱས་པ་62ཟེར་ད་ཨ་ནི་སྦེ་རྒྱས་འབྲིང་བསྡུས་གསུམ་ཨ་ནི་སྦེ་འགྱོ་ཡི། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་གི་ལྟ་བུ་ན་བུ་ཏེ་ང་བཅས་ར་ལྷན་སྐྱེས་དུང་ཕྱུར་ཟེར་མི་འདི་ག་ཅི་གི་དོན་དག་ལུ་བཙུགས་བཙུགསཔ་སྨོ་ཟེར་བ་ཅིན་ད་ཨ་ནི་ཡི་དམ་འཁོར་ལོ་བདེ་མཆོག་འདི་ང་བཅས་ཀྱི་དཔལ་ལྡན་འབྲུག་པའི་ཡི་དམ་གྱི་ཏེ་ལྷ་ཐམས་ཅད་ཀྱི་ནང་ནས་རྩ་བ་ཨིན་པ། དངོས་གྲུབ་ཀྱི་རྩ་བ་ཨིན་པ། དེ་གི་ནང་ནས་ཀྱང་ཏེ་ད་ལྷན་སྐྱེས་དུང་ཕྱུར་ཚོགས་དགོ་མི་འདི་ད་ང་བཅས་ར་ཧེ་མ་ཏེ་ད་དེ་ནང་ལུ་བཟང་འབྲེལ་ངན་འབྲེལ་ཐོབ་མི་ཏེ་ཆོས་སྲིད་ཀྱི་བསྟན་པ་འདི་གསར་དུ་བཙུགས་པའི་གི་སྐབས་ལུ་ཏེ་བྱིའུ་འདྲཝ་མ་འདྲཝ་ཕྱི་ཁ་གི་བྱིའུ་ནང་ཁ་གི་བྱིའུ་ནང་ཁོག་ནང་གི་བྱིའུ་ལས་བརྟེན་ཏེ་གི་སྦེ་ཏེ་ད་མི་ཏེ་ཚེ་ལས་འདས་པ་དུས་མཐའ་སྟོང་ཐུམ་ལེ་ཤ་ཅིག་ཡོད། ཨ་ནི་འདི་ཚུ་ཡང་ཆ་མཉམ་ར་ཏེ་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ནི་གི་ཆེད་དུ་ལུ་ཏེ་དམིགས་པ་དེའི་ནང་ཏེ་ནི་ལས་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་ཏེ་རིམ་པ་བཞིན་དུ་མཐའ་རྒྱས་ནི་དང་དེ་ནང་ལུ་བཅའ་མར་གཏོགས་མི་ཆ་མཉམ་ར་ཏེ་ང་བཅས་ར་ཏེ་ད་ཡི་དམ་དཔལ་བདེ་མཆོག་འཁོར་ལོ་སྡོམ་པ་ལུ་བརྟེན་ཏེ་གི་སྦེ་མཆོག་དང་ཐུན་མོང་གི་དངོས་གྲུབ་ཏེ་ལུ་ཏེ་ད་ལོངས་སྤྱོད་ནི་གི་ཆེད་དུ་ལུ་ཏེ་དམིགས་བསལ་གྱི་ཏེ་ད་ཐུགས་བསྐྱེད་རྒྱ་ཆེན་པོ་གནང་སྟེ་གི་སྦེ་ཏེ་ལྷན་སྐྱེས་དུང་ཕྱུར་འདི་ཨ་ནི་སྦེ་བཙུགས་བཙུགསཔ་ཨིན་པས། ཏེ་ཨ་ནི་སྦེ་དཔལ་འཁོར་ལོ་སྡོམ་པ་ལྷན་ཅིག་ལྷན་སྐྱེས་ལྷ་ལྔ་ཡི་གི་སྒོ་ལུ་བརྟེན་ཏེ་གི་སྦེ་ཏེ་ལྷན་སྐྱེས་དུང་ཕྱུར་ཏེ་བཙུགས། དེ་དང་གཅིག་ཁར་ལྷན་སྐྱེས་རིལ་བུ་ཟེར་ཏེ་ལྷན་སྐྱེས་དུང་ཕྱུར་གྱི་རིལ་བུ་འདི་ཚུ་གནང་མི་གི་སྐབས་ལུ་ཏེ་གཞན་དང་མ་འདྲ་བའི་གི་རྟགས་མཚན་ཏེ་རྡུལ་ཚོན་གྱི་དཀྱིལ་འཁོར་འདི་ཚུ་ཏེ་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཨ་ནི་ཆོ་ག་ག་ཅི་གནང་རུང་ཅ་ལ་བསྡུས་བསྡུས་འདི་མ་པ་ལས་མི་བཏུབ་ཟེར་མས་པ། གསང་སྔགས་རྒྱལ་པོ་རྒྱས་པས་གྲུབ་ཟེར་གསུངས་མི་ཟེར། བཅའ་གཞི་བཅའ་ཆོམ་འདི་ཚུ་ཁྱོད་ར་རྒྱུད་དང་མན་ངག་དང་ཐུན་མོང་ལས་ལྷག་པའི་གནམ་མེད་ས་མེད་ཀྱི་རྒྱས་ཤིང་རྒྱས་པ་ཏེ་ད་སྤྲོས་བཅས་ཚོམ་བུ་དང་ཟེར་ཏེ་ང་བཅས་ར་སྤྲོས་བཅས་ལྷ་ཡི་གི་རྣལ་འབྱོར་ལུ་བརྟེན་པའི་སྐབས་ལུ་སྤྲོས་པ་ག་དེམ་ཅིག་རྒྱས་སུ་རྒྱས་དགོ་ཟེར་མས་པ་སྨོ། ད་རུང་སྤྲོས་མེད་ཀྱི་རྣལ་འབྱོར་ཉམས་ལེན་གྱི་དབང་དུ་བཏང་བ་ཅིན་འདི་ཏེ་དེ་བཟུམ་དགོཔ་ག་ནི་མིན་ནུག། ཨིན་རུང་ད་ལྟོ་ང་བཅས་ར་ཏེ་གང་ཟག་ལས་མ་དག་པ་སྤྲོས་མེད་ཀྱི་རྣལ་འབྱོར་ལུ་ཏེ་དེ་བཟུམ་མའི་གི་ཏེ་ཉམས་མྱོང་མེད་མི་དེ་གིས་ཏེ་གོ་མྱོང་རྟོགས་གསུམ་མེད་མི་གི་དབང་དུ་བཏང་ད་ལུ་དང་པོ་སྤྲོས་བཅས་ལྷ་ཡི་གི་སྒོ་ལས་ཏེ་བསྐྱེད་རིམ་གྱི་སྒོ་ལས་ཏེ་ང་བཅས་ར་གསང་སྔགས་ནང་ལུ་འབད་བ་ཅིན་ཐབས་བསྐྱེད་པའི་རིམ་པ་དང་ཤེས་རབ་རྫོགས་པའི་རིམ་པ་ཟེར་རུང་ཐབས་བསྐྱེད་པའི་རིམ་པ་འདི་སྤྲོས་པ་དང་བཅས་པའི་གི་སྒོ་ལས་ག་དེ་སྤྲོས་སུ་སུ་ཕར་སྤྲོས་ཏེ་ཏེ་བསོད་ནམས་ཀྱི་ཚོགས་རྫོགས་པའི་གི་ཐབས་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ད་ལྷན་སྐྱེས་དུང་ཕྱུར་འདི་ཚུ་གནང་མི་སྐབས་ལུ་ཏེ་ད་དཀྱིལ་འཁོར་གྱི་བཅའ་གཞི་འདི་ཚུ་མ་བཏུབ་བཏུབ་སྦེ་རྒྱས་པ་སྦེ་བཤམས། ཏེ་དེ་ནང་ལུ་ཚོགས་འགོ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་བཞུགས། ཏེ་ལྷན་སྐྱེས་དུང་ཕྱུར་ཟླཝ་སྦེ་གནང་མི་གི་ལོ་རྒྱུས་མས། ད་ཨ་ནི་སྦེ་ཏེ་ཨ་ནིའི་སྐབས་ལུ་ཏེ་ལྷན་སྐྱེས་རིལ་བུ་ཟེར་ལྷན་སྐྱེས་དུང་ཕྱུར་གྱི་ད་དུང་ཕྱུར་དང་འབྲེལ་བའི་གི་རིལ་བུ་འདི་ཚུ་སྒྲུབ། ད་ཨ་ནི་ལུ་དཀྱིལ་འཁོར་གྱི་ཞལ་ཕྱེ་སྒང་ལས་དེ་ལས་ཏེ་རྡུལ་ཚོན་དཀྱིལ་འཁོར་གྱི་རྡུལ་ཚོན་འདི་ཚུ་གནམ་མེད་ས་མེད་ཀྱི་ཧེ་མ་ལས་མདངས་གསལ་བ་དམ་རྫས་རིལ་བུ་འདི་ཚུ་ལས་འོད་འཕྲོ་བ། ད་ཨ་ནི་དཀྱིལ་འཁོར་གྱི་ལྷན་སྐྱེས་དུང་ཕྱུར་འདི་ཚུ་གནང་མི་གི་སྐབས་ལུ་ལྟ་བུ་ན་བུ་ར་བྱ་འཕུར་འགྲོ་ཅིག་ཕྱི་ཁ་ལས་འོང་སྟེ་གི་སྦེ་ཏེ་དཀྱིལ་འཁོར་གྱི་ནང་ཁུག་ནང་འཛུལ་ག་གིས་མཐོང་མི་ཟེར་མས་པ། དེ་ལས་ཕར་ཕྱི་ཁ་ཏེ་འགྱོ་ས་མ་མཐོང་མས། ཨ་ནི་འདི་ཚུ་ཡང་ཆ་མཉམ་ར་ཏེ་སྨན་གྱི་ལྷ་མོ་དངོས་སུ་ཏེ་ད་ཡི་དམ་དཔལ་འཁོར་ལོ་བདེ་མཆོག་གི་ཏེ་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་ཏེ་སྨན་ལུ་ཐིམ་མི་གི་ལོ་རྒྱུས་མས། ད་ཨ་ནི་ལྷན་སྐྱེས་རིལ་བུ་འདི་ཚུ་ཕུལ་དོ་ཅིག་ར་ང་བཅས་ར་གིས་ཟ་ད་རུང་ར་ཏེ་གནས་སྐབས་སུ་ཏེ་དུས་མ་ཡིན་པའི་གི་འཆི་བ་དེ་བཟུམ་སྦེ་ནད་རིགས་409 ཏེ་གདོན་རིགས་26000 ལ་སོགས་པའི་གི་ད་གནས་སྐབས་ཀྱི་བར་ཆད་ཏེ་ཕྱི་མ་ལུ་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ཏེ་གི་སྦེ་ཏེ་ཧེ་རུ་ཀ་ཡི་གི་ཞིང་ཁམས་ནང་ལུ་ཏེ་སྐྱེ་ནི་གི་ཏེ་ད་མཐུ་དང་ནུས་པ་ཡོད་པས་ཟེར། ལྷན་སྐྱེས་རིལ་བུ་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་སྦེ་བརྩི་དགོ་མི་འདི་དེ་ནང་གི་རྟགས་དང་དེ་ཚུ་ཙམ་ཅིག་གིས་མེན་པར་ཞིནམ་ལས་སྒྲུབ་པ་པོ་རྡོ་རྗེ་འཛིན་པ་ཏེ་སྒྲུབ་ས་གི་དཀྱིལ་འཁོར་དེ་གི་སྒྲུབ་པའི་གི་གྲོགས་འཕགས་པའི་གི་དགེ་འདུན་དེ་སྒྲུབ་པའི་གི་སྐབས་ལུ་ཆོ་ག་གི་ཕྱག་ལེན་མཚན་ཉིད་དང་ལྡན་པ་བསྐྱེད་རྫོགས་དང་ལྡན་པའི་རྣལ་འབྱོར་པ་གིས་སྦེ་གནང་གནངམ། ཏེ་ད་ཨ་ནི་འདི་ཚུ་ལས་བརྟེན་ཏེ་གི་སྦེ་ད་ང་བཅས་ར་རྫས་སྔགས་ཏིང་ངེ་འཛིན་ཟེར་ཆ་མཉམ་ར་ཕུན་སུམ་ཚོགས་དགོ་པ། ཏེ་རྫས་རྐྱངམ་ཅིག་གིས་མི་བཏུབ་པས། སྔགས་རྐྱངམ་ཅིག་གིས་མི་བཏུབ་པས། ཏིང་ངེ་འཛིན་རྐྱངམ་ཅིག་གིས་མི་བཏུབ་པས། ཏེ་རྫས་སྔགས་ཏིང་ངེ་འཛིན་གསུམ་འདི་ཏེ་གཅིག་ཁར་ཚོགས་འོང་པ་ཅིན་ཏེ་ང་བཅས་ར་ཆང་ཕབ་འབྲུ་ལས་བརྟེན་ཏེ་གི་སྦེ་ཏེ་ཆང་གི་ནུས་པ་ཅིག་ཐོན་ནི་ཡོད་སྨོ། ད་ཨ་ནི་བཟུམ་སྦེ་ཐོན་མི་ཟེར་སྨོ། ད་ཨ་ནི་སྦེ་ཏེ་ད་ལོ་ལྷན་སྐྱེས་ཀྱི་རིལ་བུ་འདི་ཚུ་མར་བཏོན་མི་གུ་ལས་ཏེ་ད་ལས་ཐོད་པའི་ནང་ལས་བདུད་རྩི་འདི་ཚུ་གནམ་མེད་ས་མེད་ཁོལ། དེ་ལས་ཏེ་རིལ་བུ་འདི་ཚུ་ཡང་ཧེ་མ་དང་མ་འདྲཝ་སྦེ་གནམ་མེད་ས་མེད་ཀྱི་མདོག་ཏེ་ད་རིལ་བུ་གུ་ལས་ཏེ་འོད་ཐོན་བདུད་རྩི་ཐོན་ཨ་ནི་སྦེ་འབད་བའི་ལོ་རྒྱུས་མས། ད་ཨ་ནཱ་ལུ་ཏེ་ལྷན་སྐྱེས་དུང་ཕྱུར་ཚོགས་མི་ཏེ་ང་བཅས་ར་ཆོ་ག་ཕྱི་ལས་མཇལ་ཁ་ཞུ་མི་འདི་ཚུ་ལུ་ཆ་མཉམ་ར་ཏེ་ལྷན་སྐྱེས་དུང་ཕྱུར་གྱི་སྒོ་ནས་སྒྲུབ་པའི་རིལ་བུ་དེ་ནང་གི་ད་ང་བཅས་ར་གསང་སྔགས་ཀྱི་དམ་ཚིག་གི་རྫས་ཏེ་ད་གཙོ་བོ་ར་བདུད་རྩི་ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་དངོས་གྲུབ་མྱོང་ནི་གི་སྐལ་བ་ཐོབ་སྟེ་གི་སྦེ་ད་ཨ་ནི་ལྷན་སྐྱེས་དུང་ཕྱུར་གྱི་སྐབས་ལུ་ཏེ་ང་བཅས་ར་བདུད་རྩི་ཁ་ལུ་རེ་རེ་རེ་ཟེར། དེ་གི་རིལ་བུ་འདི་གཅིག་ལུ་རེ་རེ་རེ་ཟེར་ཏེ་ཏེ་ད་མྱོང་གྲོལ་རེག་གྲོལ་ཐོས་གྲོལ་ཟེར་མི་འདི་ད་ཨ་ནཱ་ལས་འགྱོ་འགྱོཝ་ཨིན་པས་ལགས། ད་ཨ་ནི་སྦེ་ད་ནཱ་ལས་མར་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་བཀའ་ལས་ད་ཨ་ནི་གི་ལྷན་སྐྱེས་དུང་ཕྱུར་སྒྲུབ་པའི་སྐབས་ལུ་དུང་ཕྱུར་གནང་མི་གི་སྐབས་ལུ་ད་ཁྱེད་ར་ཧེ་མ་ལས་ཏེ་ཡི་དམ་གྱི་ལྷ་ཏེ་གཞན་བསྟེན་བསྟེནམ་ཡོད་པ་ཅིན་འདི་ཏེ་ད་ཏེ་དེ་ར་ར་མས། ད་ཡི་དམ་གྱི་ལྷ་བསྟེན་མ་བསྟེན་མི་ཡོད་པ་ཅིན་དེ་ལས་ད་ཨ་ནི་ ཡི་དམ་གྱི་ལྷ་འདི་ང་བཅས་ར་ཏེ་བཀའ་བརྒྱུད་པའི་གི་ཕ་ཆོས་གནམ་ལྕགས་རལ་གྲི་ཟེར་ཏེ་ཡི་དམ་དཔལ་འཁོར་ལོ་བདེ་མཆོག་འདི་ཨིན་ཟེར། ཁོ་ལུ་བསྟེན་པ་ཅིན་ཏེ་མཆོག་ཐུན་གྱི་དངོས་གྲུབ་ཏེ་སྒྲུབ་པ་ལུ་དཀའ་བ་མེད་པ། ཧེ་མ་སྦེ་རྒྱ་གར་གྱི་གྲུབ་ཐོབ་མང་ཆེ་བ་ཅིག་ད་ཨ་ནི་ཏེ་ང་བཅས་ར་ཡི་དམ་དཔལ་འཁོར་ལོ་བདེ་མཆོག་ལུ་བརྟེན་ཏེ་གི་སྦེ་ཏེ་གྲུབ་བརྙེས་ཀྱི་རྣལ་འབྱོར་ད་ཨ་ནི་སྦེ་ཏེ་འགྱོ་འགྱོཝ་ཨིན་ཟེར་ཏེ་བཀའ་གནང་མི་གི་ལོ་རྒྱུས་མས་པ་ལགས། ད་ཨ་ནི་སྦེ་འབད་འབད་འབད་ཏེ་ང་བཅས་ར་ཏེ་ད་ཏེ་དཔལ་འབྲུག་པའི་ནང་ལུ་ཏེ་ཡི་དམ་གྱི་ལྷ་འདི་ཏེ་ལེ་ཤ་ཡོད། ཏེ་ཨིན་རུང་ཏེ་ཡི་དམ་ལྷ་ཐམས་ཅད་ཀྱི་ནང་ནས་ཏེ་ད་ཡི་དམ་འཁོར་ལོ་བདེ་མཆོག་འདི་ཏེ་འབད་ནི་འདི་གིས་དངོས་གྲུབ་ཀྱི་རྩ་བ་ཡི་དམ་ཟེར་ད་བདེ་མཆོག་དངོས་གྲུབ་ཀྱི་སྐོར་ཟེར་བཞག་དགོ་མི་འདི་དེ་དང་ཅོག་ར་འཐདཔ་སྦེ་གསང་སྔགས་ཀྱི་ནང་ལས་རྒྱུད་སྡེ་གི་སྙིང་པོ་འདི་ཏེ་ང་བཅས་ར་དཔལ་འཁོར་ལོ་བདེ་མཆོག་ཨིན། ཏེ་རྗེ་བཙུན་མར་པ་ལོ་ཙཱ་ལུ་ག་ཅི་ལོ་རྗེ་བཙུན་མི་ལ་རས་པ་གིས་ཏེ་ད་གུ་རུ་འབུམ་ནང་ལུ་ཡོད་པ་འདི་སྨོ་ཤིག། ཏེ་སྙིང་པོ་དགྱེས་པ་རྡོ་རྗེ་ཞུ། ཡང་སྙིང་བདེ་མཆོག་འཁོར་ལོ་ཞུ། དུས་ད་ལྟ་ཞུ་ན་དགའ་བ་ལགས་ཟེར། ད་ཨ་ནི་བཟུམ་སྦེ་གསུངས་དོ་བཟུམ་སྦེ་མས། ཏེ་སྙིང་པོ་འདི་ཏེ་ཡི་དམ་ལྷ་རྒྱུད་སྡེ་ཐམས་ཅད་ཀྱི་སྙིང་པོ་འདི་ང་བཅས་ཀྱི་གསང་སྔགས་ནང་ལུ་བརྩིཝ་ད་ལུ་ཏེ་དགྱེས་རྡོར། ཡང་སྙིང་འདི་འབད་བ་ཅིན་བདེ་མཆོག་འཁོར་ལོ་འདི་སྦེ་ཏེ་ཧེ་མ་སྔོན་གྱི་བླ་མ་གྲུབ་ཐོབ་བཀའ་བརྒྱུད་གོང་མ་འདི་ཚུ་མང་ཆེ་བ་ཡི་དམ་གྱི་ལྷ་དེ་ལུ་བརྟེན་ཏེ་གི་སྦེ་མཆོག་གི་དངོས་གྲུབ་ཐོབ་ཐོབ། དེ་གི་ནང་དེ་ཉིད་ལས་ཧེ་མ་ཏེ་ང་བཅས་ར་ཨ་ཏི་རིན་པོ་ཆེ་ཟེར་ཏེ་འབྲུག་པ་བཀའ་བརྒྱུད་ཀྱི་བླ་མ་ཨིན་ན་མེན་ན་ཁམས་ནང་ཆེན་གྱི་ཨིན། ཏེ་ད་ཁོང་གིས་གསུངས་ནི་ཡོད། ད་ཨ་ནི་ང་བཅས་ར་འབྲུག་པ་བཀའ་བརྒྱུད་ཅིག་ཨིན་མི་གི་ཆ་ལས་འབད་བ་ཅིན་ཏེ་ཡི་དམ་གྱི་ལྷ་འདི་སྒྲུབ་ཐབས་སྐོར་ལྔ་ནང་ལས་གང་རུང་ཅིག་ཨིན་ཅི་མིན་ཅི་བསྟེན་དགོ་ཟེར། དེ་ནང་ལས་ཏེ་ད་ང་བཅས་ར་བདེ་མཆོག་དངོས་གྲུབ་ཀྱི་སྐོར། ཕག་མོ་བྱིན་རླབས་ཀྱི་སྐོར། གཏུམ་པོ་ཁྱུང་ཤམ་གྱི་སྐོར། ཏེ་བྱ་རོག་མ་བསྟན་སྲུང་གི་སྐོར། ཨ་ནི་འདི་ཚུ་ནང་ལས་ཅིག་ཏེ་གདམ་ཁ་རྐྱབ་སྟེ་གི་བསྟེན་པ་ཅིན་ཏེ་ང་བཅས་ར་གི་བཀའ་བརྒྱུད་པའི་གི་ཕ་ཆོས་བུ་ཆོས་ཨིན་པས། ཏེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངས་ས་ང་བཅས་ལུ་དེ་སྦེ་གསུངས་ཏེ་གོ་ཡི་ལགས་ལོ་ཅིག་ར། ད་ཁྱེད་བཀའ་བརྒྱུད་པའི་གི་ཏེ་བརྒྱུད་པ་ཅིག་འབད་དེ་འབད་ཟེར། ཡི་དམ་གྱི་ལྷ་ལེ་ཤ་ཡོད་ཟེར། ཨིན་རུང་ང་བཅས་ར་ཕ་ག་སྟོན་བུའི་ལམ་ཟེར་སླབ་དོ་བཟུམ་སྦེ་ཧེ་མ་གི་ཏེ་སྔོན་བྱོན་གྱི་བཀའ་བརྒྱུད་རྒྱལ་བ་གོང་མ་འདི་ཚུ་གིས་བསྟེན་མི་གི་ལམ་བདའ་སྟེ་འགྱོ་བ་ཅིན་ཏེ་ཡི་དམ་ཕགམོ་ཡང་ན་བདེ་མཆོག་ཡང་ན་ཏེ་ད་ང་བཅས་ར་ཕྱག་ན་རྡོ་རྗེ་དང་གཏུམ་པོ་ཁྱུང་ཤམ་གྱི་སྐོར་ཨ་ནི་འདི་ཚུ་བསྟེན་པ་ཅིན་ལེགས་ཤོམ་ཨིན་ཟེར་ལོ་ཅིག་ར་གསུངས་ནི་ཡོད་ལགས། ཨ་ནི་འདི་དངོས་སུ་ར་ང་རའི་གི་རྣམ་ཅོ་གིས་གོ་གོཝ་ཨིན་ཟེར་ཞུ་ནི། ཏེ་ཕར་ལས་དེ་སྦེ་སླབ་དེས་ལོ་མར་ལས་དེ་སྦེ་ཨིན་མས་ཟེར་མེན་ལགས། ཏེ་ནཱ་རྣམ་ཐར་ནང་གི་མང་ཤོས་ཅིག་ཏེ་ང་བཅས་ར་ལོ་མངམ་འགྱོ་འགྱོ་ལོ་400་གི་ཧེ་མ་ལས་ཀྱི་ལོ་རྒྱུས་སྦེ་སྦེ་འབདཝ་ད་ལུ་ཏེ་དེ་སྒང་ཨ་ནི་སྦེ་འབད་ནུག་ཟེར་མི་འདི་ཚུ་ཆ་མཉམ་ར་ཏེ་ང་བཅས་ཀྱིས་ཏེ་ད་དེ་ཚུ་ཐད་རི་བ་རི་ཏེ་རྒྱུ་མཚན་དང་བཅས་པ་སྦེ་ཏེ་བཤད་ཚུགས་པར་ལཱ་ཁག་འདུག་པ་སྨོ་ཤིག་ལགས། ད་ཨ་ནི་སྦེ་ཏེ་ད་ཨ་ནི་སྒྲུབ་ཆེན་འདི་མཇུག་བསྡུ་མ་རནམ་ཅིག་ཁ་ལས་ཏེ་དཔལ་འབྲུག་པ་རིན་པོ་ཆེ་ལྷན་སྐྱེས་དུང་ཕྱུར་འདི་མས། ད་ལྷན་སྐྱེས་དུང་ཕྱུར་གྱིས་ཏེ་ད་ཨ་ནི་སྒྲུབ་ཆེན་འདི་མཇུག་བསྡུ་མ་རནམ་ཅིག་ཁ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གི་སྐུ་གཟུགས་ལུ་སྟབས་མ་བདེཝ་ཅིག་བྱུང་། ཏེ་སྐུ་གཟུགས་ཉིནམ་གཅིག་ཉིནམ་གཅིག་ཨ་ཙི་ཙི་འོ་བརྒྱལ་སུ་བརྒྱལ་སུ་སྦེ། ད་ཨ་ནི་སྦེ་འབད། དེ་ལས་ཏེ་ཨིན་རུང་ཏེ་ད་ཆོ་ག་ཕྱེད་ཀ་ལས་བཀོ་སྟེ་མ་བཞག་པར་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གསུངས་ཡི་ཟེར་མས་པ། ད་ང་གིས་ང་ར་གི་ཤེས་ཡི་མཐོང་ཞིནམ་ལས་ཉིནམ་གཅིག་ཞག་གཅིག་འབད་མི་ཅིག་ང་གིས་ཏེ་ད་བག་མེད་དོན་མེད་ཀྱི་ངང་དུ་མ་སྡོད་ཟེར། ཏེ་ང་ར་འབྲུག་པ་ཟེར་མི་གི་ཚིག་འདི་ཏེ་ངེ་གི་སེམས་ཁ་ལས་ཕར་འགྱོ་མ་བཏུབ་ལས་བརྟེན་ཏེ་གིས་སྦེ་བག་མེད་སྐྱིད་སྡུག་གི་ངང་དུ་ལུ་ང་གིས་ཏེ་ཉིནམ་གཅིག་ར་མ་སྡོད་ཟེར་གསུངས་དོ་བཟུམ་སྦེ་ར། ད་ཨ་ནི་ཁོ་ར་སྐུ་གཟུགས་ལུ་ཏེ་སྟབས་མ་བདེཝ་བྱོན་ཏེ་འབད་ས་ཅིག་རུང་ད་དེ་སྒང་ལུ་དགུང་ལོ་58་བཞེསཔ་མས། སྤྱི་ལོ་1651་གི་ལོ་ལུ་ཨིན་མས་ལགས། ད་ཨ་ནི་སྦེ་འབད། ད་ཨ་ནི་ལས་ཏེ་སྐུ་གཟུགས་ལུ་ཡང་ཨ་ཙི་ཙི་ཏེ་ད་སྟབས་མ་བདེཝ་སྐུ་གཟུགས་ཏེ་སྙུང་སུ་སྙུང་སུ་སྦེ་ཨིན་རུང་ཏེ་སྒྲུབ་ཆེན་འདི་མཐའ་མ་ཕུད་ཀྱི་བར་དུ་ལུ་ཏེ་ཁོ་ར་ཧེ་མ་ཡར་རྟ་མགོ་གནས་ནང་ལུ་ཏེ་དམ་བཅའ་ཅིག་བཞག་ནི་ཡོདཔ་སྨོ། ང་གིས་དེ་གི་སྒྲུབ་པ་འདི་མཐར་མ་ཕྱིན་གྱི་བར་དུ་སྟེང་ལས་ཐོག་བབས་རུང་འོག་ལས་ས་ཞོམ་རུང་བར་ལས་ཏེ་ད་བགེགས་དང་བར་ཆད་རླུང་ལྟར་འཚུབ་རུང་ང་གིས་དེ་མི་བཞག་ཟེར་བའི་གི་ད་ཐུགས་དམ་གྱི་དམ་བཅའ་ཅིག་བཞག་ནི་ཡོདཔ་སྨོ། ཨ་ནི་བཟུམ་སྦེ་ར་ཏེ་ད་སྒྲུབ་པ་ལྷན་སྐྱེས་དུང་ཕྱུར་འདི་ཏེ་མ་བཏུབ་བཏུབ་སྦེ་ཏེ་མཇུག་བསྡུ་མཐའ་རྟེན་ཚོགས་འཁོར་དང་བཅས་པ་སྦེ་ཆ་མཉམ་ཏེ་མ་གྲུབ་ཚུན་ཚོད་ནང་འཁོད་ལུ་ཏེ་ཚོགས་འཁོར་ལུ་ཚོགས་འགོ་སྦེ་ཁོ་ར་ར་བཞུགས། ད་ཨ་ནི་སྒྲུབ་ཆེན་འདི་དུས་ཀྱི་ཤུལ་མ་ལུ་ཏེ་སྐུ་གཟུགས་ཨ་ཙི་ཙི་ཏེ་ད་སྙུང་ལས་བརྟེན་ཏེ་གིས་སྦེ་ད་རུང་ཏེ་དེ་སྒང་ཨ་ཙི་ཙི་ང་བཅས་ར་ནཝ་ཅིག་ཏེ་ཚ་ཆུ་སྨན་ཆུ་ཟེར་ད་ཨ་ནི་སྦེ་འདུག་པ་སྨོ་ཅིག་འདི། ད་ཨ་ནི་སྦེ་ཨིནམ་ལས་བརྟེན་ཏེ་ཡར་ཆུ་ཕུ་ཚ་ཆུ་ལུ་བྱོན། ད་རུང་ཚར་གཅིག་ཆུ་ཕུ་ཚ་ཆུ་ཚར་གཉིས་བྱོན་ནུག་པ་ལགས། ཏེ་རྣམ་ཐར་ལ་ལུ་ཅིག་ནང་ལུ་འདི་ད་མང་ཆེ་བ་ཅིག་ཏེ་ང་བཅས་ར་ཚར་གཅིག་བརྒལ་ཏེ་བྱོན་མི་གི་ལོ་རྒྱུས་ཏེ་དེ་སྦེ་ཡང་ཅིག་བརྒལ་མིན་འདུག་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ལོ་ད་རུང་ཚར་གཅིག་ཏེ་ད་ང་བཅས་ཀྱི་རང་ཟླ་འབད་བ་ཅིན་ཟླཝ་གཉིས་པའི་གི་ནང་ཨིན་མས། ཏེ་སྤྱི་ལོ་འབད་བ་ཅིན་1651། ད་ཨ་ནི་ཆུ་ཕུ་ཚ་ཆུ་ལུ་ཏེ་ཚར་གཅིག་བྱོན། ད་ཨ་ནི་ལས་འབད་ཏེ་ཆུ་ཕུ་ཚ་ཆུ་ཚར་གཉིས་བརྒལ་མ་བྱོན་མས། མཐའ་མ་འདི་ཨིན་མས་སྨོ་ཤིག། ཏེ་ཆུ་ཕུ་ཚ་ཆུ་ལུ་ཏེ་སྐུ་གཟུགས་འཕྲོད་བསྟེན་འདི་ཚུ་ཏེ་ལེགས་ཤོམ་སྦེ་ཁམས་གསོ་གནང་ནི་གི་དོན་དག་ལུ་དགུང་ཞག་དག་པ་ཅིག་བཞུགས་སྦེ་སྦེ་ཏེ་ཟླཝ་གཉིས་པའི་གི་ཉིན་ར་ལུ་ཏེ་བླ་མ་ལུ་མར་སྤུ་ན་ཁ་བྱོན་སྦེ། ད་ཨ་ནི་ཟླཝ་གཉིས་པའི་གི་ཉིན་ར་ལུ་ང་བཅས་ར་མར་དཔལ་ལྡན་ལྷ་མོའི་གི་མདོས་ཆོག་ཅིག་བཏང་ནི་ཡོད་དོ་མས། ལྷ་མོའི་མདོས། ད་ཨ་ནི་འདི་ཚུ་ཡང་ཏེ་ད་ཚོགས་འགོ་ཁོ་ར་བྱོན་མ་བཏུབ་བཏུབ་སྦེ་ཧེ་མ་ག་ཨིནམ་བཟུམ་སྦེ་ར་ཏེ་གནང་སྟེ་གིས་སྦེ་ཏེ་ཨ་ནི་ཏེ་ད་མཐའ་རྟེན་འདི་ཚུ་ལེགས་ཤོམ་སྦེ་གནང་སྦེ་ད་ཁོ་ར་གི་གསུང་ཆོས་ཀྱི་མཐའ་མ་འདི་ད་ཨ་ནི་མས། ཟླཝ་གཉིས་པའི་ནང་གཉིས་པའི་གི་ཉིན་ར་ལུ་ཏེ་ཡར་ཆུ་སྦུག་ཚ་ཆུ་རུ་ལོག་བྱོན་ཞིནམ་ལས་ལྷ་མོའི་མདོས་ཆོག་འདི་